གསོལ་འདེབས་ཞུ་དགོ་མི་འདི་ཏེ་ང་བཅས་ནམ་ར་འབད་རུང་ཏེ་བརྗེད་ནི་མི་འོང་ཟེར་བཀའ་དྲིན་འདི། ཏེ་ཧེ་མ་བོད་ལུ་འདི་སྒང་གནས་ཚུལ་འགྱུར་བ་མ་ཐོན་པའི་ཧེ་མ་ལས་ཏེ་རྫོང་གསར་མཁྱེན་བརྩེ་གིས་ལུང་བསྟན་གནང་ནུག་པ། ལྷ་ས་ཇོ་བོ་གི་སྐུ་མདུན་ལུ་གུ་རུ་རིན་པོ་ཆེ་སྐུ་ཅིག་བཞེངས་དགོ་ཟེར་གསུངས་གསུངསམ་མས། ཏེ་འདི་སྒང་ཏེ་གུ་རུ་རིན་པོ་ཆེ་ལུ་དད་པ་ཡོད་མི་དང་མེད་མི་རྣམ་པ་སྣ་ཚོགས་སྦེ་ཏེ་ཨ་ཙི་ཅིག་སླ་བསྲེ་སྟེ་ཡོད་ནི་དེ་གིས་ཏེ་ད་གནམ་མེད་ས་མེད་གུ་རུ་རིན་པོ་ཆེ་སྣང་སྲིད་ཟིལ་གནོན་འདི་བཞེངས་དགོ་མ་མནོ་བར་ཨ་ཙི་ཅིག་ད་འདི་ཆད་དེ་སྔགས་ཆད་འབད་ནི་དེ་གིས་ཏེ་ལྷ་ས་ཇོ་བོ་སྐུ་མདུན་ལུ་མི་མཇལ་ཡི་ཟེར། ཏེ་ལ་ལུ་ཅིག་གིས་བཀག་རྐྱབ་རྐྱབ་མས། ཏེ་རྒྱལ་བ་རིན་པོ་ཆེ་ཁོ་ར་གི་གསུང་བཤད་ནང་དེ་སྦེ་གསུངས་ཏེ་འདུག་པ། བཀག་རྐྱབ་སྦེ་ཏེ་ད་རྒྱ་གར་མ་ཟེར་རྒྱ་གར་གྱི་ལུགས་སྲོལ་སྦེ་ཨ་ནི་དབུ་ཞྭ་བཞེས་སྦེ་ཏེ་པཎྜི་ཏ་གི་ཆས་འབད་མི་ཅིག་བཞེངས་ད་གེ་ཟེར། ད་འདི་མ་པ་མ་བཞེངས་པར་མི་བཏུབ་པས། ད་ཨ་ནེམ་ཅིག་བཞེངས་ད་གེ་ཟེར་ཏེ་ཨ་ནེམ་ཅིག་བཞེངས་བཞེངསམ་སྦེ་ལོ་རྒྱུས་ཨིན་པས་ལགས། ཏེ་ཤུལ་ལས་རྫོང་གསར་མཁྱེན་བརྩེ་ལུ་ཨ་ནེ་སྦེ་ཏེ་གུ་རུ་རྒྱ་གར་མ་ཅིག་བཞེངས་ནུག། ཏེ་སྣང་སྲིད་ཟིལ་གནོན་འདི་ཁོང་གིས་བཞེངས་མ་བཅུག་པས་ཟེར་ཞུཝ་ད་ལུ། ཡ་ད་རྒྱལ་བ་རིན་པོ་ཆེ་དཔོན་གཡོག་དག་པ་ཅིག་རྒྱ་གར་ལུ་ཕེབས་ཚུགསཔ་ཅིག་འོང་ཟེར་ཨ་ནེ་སྦེ་བཀའ་གནང་ཡི་ཟེར་རྒྱལ་བ་རིན་པོ་ཆེ་ཁོ་ར་གི་གསུང་བཤད་ནང་དེ་སྦེ་གསུངས་གནང་ནུག་པ། ཏེ་ཨ་ནེ་སྦེ་རྟེན་འབྲེལ་ཞུ་ཡར་སོང་འོང་ནི་མས། ཏེ་འདི་སྒང་ལུ་ཏེ་གུ་རུ་རིན་པོ་ཆེ་སྣང་སྲིད་ཟིལ་གནོན་ཅིག་བཞེངས་བཞེངསམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་གི་གནས་ཚུལ་འདི་ཨ་ནི་བཟུམ་ཅིག་མ་འགྱོ་ནི་གི་འོང་ག་ཡང་མི་ཤེས་ནི་མས་ཟེར་ཞུ་ནི། ཏེ་འདི་དང་འདྲཝ་ཅིག་སྦེ་ཏེ་སྐྱབས་རྗེ་བདུད་འཇོམས་རིན་པོ་ཆེ་གིས་ཏེ་ག་ཅི་གསུངས་ནུག་ཟེར་བ་ཅིན། ད་འཛམ་བུ་གླིང་ག་ཏེ་ཡང་དམག་དང་ནད་མཚོན་དང་མུ་གེ་རྒྱལ་ཁབ་སྦོམ་གྱི་ཆུང་ཀུ་འདི་ཚུ་ལུ་ཏེ་དབང་བཙོང་ཨ་ནེ་སྦེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་འདི་ལུ་ག་ནི་ཡང་རྐྱེན་དང་བར་ཆད་མེད་པར་ཨ་ནེ་སྦེ་སྡོད་མི་འདི་ཏེ་འཇམ་དབྱངས་མཁྱེན་བརྩེ་དབང་པོ་གི་ལུང་བསྟན་ལྟར་དུ་སྦེ་ཏེ་ང་བཅས་ར་འབྲུག་རྒྱལ་དང་པ་གི་བུམ་ཐང་སྐུ་རྗེས་ཀྱི་ཨ་ནི་ཚུ་ཁ་ཐུག་ལུ་གུ་རུ་སྣང་སྲིད་ཟིལ་གནོན་གྱི་སྐུ་བཞེངས་ནུག་ཟེར། ཨ་ནི་གི་བཀའ་དྲིན་ལུ་བརྟེན་ཏེ་ཏེ་ང་བཅས་འབྲུག་རྒྱལ་ཁབ་འདི་ད་ལྟོ་ཚུན་ཚོད་ཏེ་སྡོད་མི་འདི་གུ་རུ་རིན་པོ་ཆེ་བཀའ་དྲིན་ཨིན་ཟེར་ཨ་ནི་སྦེ་གསུངས་ནུག། ཏེ་འདི་ང་བཅས་ཀྱིས་མཁྱེན་མི་ཡང་ཡོདཔ་འོང་། ཏེ་མ་མཁྱེན་མི་ཚུ་ཐུགས་ལས་བརྗེད་ནི་མི་འོང་ཟེར་ཞུ་ནི། གུ་རུ་རིན་པོ་ཆེ་གནམ་མེད་ས་མེད་ཀྱི་ཏེ་ང་བཅས་ར་བཀའ་དྲིན་ཆེན་པོ་ཨིན། ཏེ་འདི་གཞན་ག་དང་ག་ཟེར་རུང་ཏེ་གུ་རུ་རིན་པོ་ཆེ་འདི་ཏེ་རྩ་དང་པོ་ལས་ར་ང་བཅས་བརྗེད་ནི་མི་འོང་ཟེར།